ཏེ་ད་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གི་ཏེ་ད་བརྒྱུད་འཛིན་འདི་ཚུ་གིས་སྦེ་ཏེ་དཔལ་འབྲུག་པ་རིན་པོ་ཆེ་ཕར་དགོན་གྱི་ཁ་ཐུག་ལུ་བྱོན་དགོ་པའི་གསོལཝ་བཏབ། ཏེ་གསོལཝ་བཏབ་བཞིན་དུ་སྦེ་ཏེ་དཔལ་འབྲུག་པ་རིན་པོ་ཆེ་གིས་ཁོ་རའི་གི་ནང་རྟེན་རང་བྱུང་ཁརྶ་པ་ཎི་དང་བཅས་པ་བསྣམས་ཏེ་གིས་སྦེ་ཏེ་དཀར་སྦྱིས་ས་ལས་ཡར་སྦེ་ཏེ་ཐེད་ཀྱི་ལུངམ་བརྒྱུད་དེ་གིས་སྦེ་ཏེ་ཞབས་སྐོར་ལུ་བྱོནམ་ད་ཏེ་ཡར་དགོན་ཁ་ཐུག་ཁ་མེད་ཀྱི་མི་སེར་ཆ་ཏེ་གཡུས་ཆ་མཉམ་ར་ཞབས་ཀྱིས་བཅགས། ཏེ་མ་པ་གཙོ་བོ་འདི་མར་དགོན་དམ་ཅིག་ལུ་ཏེ་ད་མི་འདི་ཚུ་ཨ་ནཱ་སྤུངས་སྤུངས་འོང་ནི་མས། ཏེ་ད་དགོན་འོབས་མཚོ་དང་ཏེ་འབྲུག་སྒོམ་ཞིག་པོའི་གདུང་བརྒྱུད་ཚུ་གིས་སྦེ་ཏེ་སྦྱིན་བདག་ཁོང་གིས་ཐོན། དེ་ལས་ཏེ་ཁྲོམ་དབང་འདི་ཚུ་ཚེ་དབང་གསོལཝ་བཏབ། ནང་རྟེན་རང་བྱུང་ཁརྶ་པ་ཎི་འདི་ཚུ་ཡང་མཇལ་ཁ་ཏེ་གནང་འབདཝ་ད་ལུ་ཏེ་དེ་ནང་ལུ་ཏེ་རོགས་དགོན་ཁ་ཐུག་ཁ་མེད་ཀྱི་མི་སེར་འདི་ཚུ་གིས་ཆ་མཉམ་ར་ཏེ་དཔལ་ལྡན་འབྲུག་པ་རིན་པོ་ཆེ་ལུ་ཏེ་སེམས་ཀྱི་གཏིང་ནས་ར་དད་པ་དང་མོས་གུས་བསྐྱེད། དེ་ལས་ཏེ་དབང་ཡོན་བསམ་གྱིས་མི་ཁྱབ་པ་ཏེ་ལྷག་པར་དུ་ཏེ་ད་མར་ཐང་གི་འབུལ་བ་འདི་ཚུ་གནམ་མེད་ས་མེད་ཀྱི་ཕུལ་འབདཝ་ད་ལུ་ཏེ་དེ་ཚུ་ཡང་ཆ་མཉམ་ར་དཔལ་འབྲུག་པ་རིན་པོ་ཆེ་གིས་བསྣམས་མ་བྱོན་པར་དེ་ཁ་ལས་ཕར་སྤུ་ན་ཁ་ཏེ་རྫོང་བཞེངས་ནི་གི་ཏེ་འཆར་གཞི་ཡོད་དོ་མས་ལགས། ཐུགས་བཞེད། ཏེ་ད་མ་འོངས་པ་ནང་ལུ་ཏེ་ང་ནཱ་ཁ་ཐུག་ལུ་ཏེ་ད་ང་བཅས་ཀྱི་ད་གདན་ས་གི་ལྟེ་བ་ཅིག་ཆགས་ནི་གི་ཏེ་ཨ་ནི་ཡོད། ཨ་ནི་གི་སྐབས་ལུ་ཏེ་དགོ་ནི་ཨིན་ཟེར་ཏེ་ཕར་ལས་ཕུལ་མི་འབུལ་བ་འདི་ཚུ་ཡང་ཆ་མཉམ་ར་ལོག་སྟེ་ཕར་དགོན་དམ་ཅིག་ཏེ་ད་རེས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་གནས་སྦེ་ཡོདཔ་སྨོ། ཨ་ནི་གི་ཁྱིམ་ནང་ལུ་དེ་ལས་ཏེ་ཕར་ལུ་བཏམ་བཞག་སྦེ་སྦེ་དེ་ལས་ཏེ་ཁོང་ཕར་དགོན་གྱི་ཁ་ཐུག་ལུ་དཔལ་འབྲུག་པ་རིན་པོ་ཆེ་འགྲོ་དོན་འཕྲིན་ལས་འདི་ཚུ་ཏེ་ལེགས་ཤོམ་སྦེ་ར་ཏེ་བྱུང་སྟེ་བཞུགས་ཅིག་གི་བར་ན་ཁོ་ལུ་ཡར་ལྕགས་རི་ལུ་གདན་ས་ལྕགས་རི་ལུ་མཁས་གྲུབ་ལྷ་དབང་བློ་གྲོས་ཀྱིས་ཏེ་ད་ཏིང་ངེ་འཛིན་གྱི་ཉམས་སྣང་ལུ་ག་དེ་སྦེ་འབད་ཡི་ཟེར་བ་ཅིན་ཡབ་བསྟན་པའི་ཉི་མ་དངོས་སུ་བྱོན་ཏེ་གིས་སྦེ་དེ་ལས་ཏེ་ཁའུ་ཨ་ནི་སྦེ་ཚིག་གསུམ་འབད་མི་ཅིག་ཏེ་ཆོས་མཛད་མ་གོས་དཀར་སྒྲོལ་མ་ཟེར་མི་ཅིག་ཡོད་དོ་མས་ལགས། ཆོས་འབད་སྡོད་མི་ཨ་ནེམ་ཅིག། ད་ཨ་ནི་ལུ་གནང་ཞིནམ་ལས་དེ་ལས་ང་ཏེ་ད་ཚར་གཅིག་ཏེ་ཁྱོད་ཀྱི་ནང་ལུ་གནས་ཚང་བརྙ་དགོ་པས་ཟེར་གསུངས་ཏེ་གིས་སྦེ་ཏེ་མཁས་གྲུབ་ཀྱིས་ཏེ་ཉམས་སྣང་ལུ་ཨ་ནི་སྦེ་གཟིགས་གཟིགསཔ་མས། ད་ཨ་ནི་ལས་འབད་ཏེ་ཡོངས་འཛིན་མཁས་གྲུབ་རིན་པོ་ཆེ་གིས་ད་ཡབ་བསྟན་པའི་ཉི་མ་འདི་ལོག་སྟེ་ར་ཏེ་ད་རུང་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཁོ་རའི་གི་གདུང་སྲས་སྦེ་འཁྲུངས་ནི་གི་ལུང་བསྟན་ཨིན་མས་མནོ་སྟེ་གིས་སྦེ་དེ་ལས་ཡབ་ག་ཅི་ལོ་གོས་དཀར་སྒྲོལ་མ་ལུ་ཏེ་ད་ཁྱོད་ལུ་སྲས་ལོག་བྱོན་ནི་གི་ལུང་བསྟན་ཨིན་མས་ཟེར་ཏེ་ད་མཁྱེན་ཏེ་གིས་སྦེ་དེ་ལས་ཏེ་ཕར་ལས་ཚུར་གོས་དཀར་སྒྲོལ་མ་དེ་ལས་ཕྱག་ཞུ་མི་དང་བཅས་པ་ཏེ་ནཱ་དགོན་གྱི་ཁ་ཐུག་ལུ་དཔལ་འབྲུག་པ་རིན་པོ་ཆེ་གི་ཞབས་ས་ལུ་བཅར་བར་བཏང་། ཏེ་དེ་གི་ལུང་བསྟན་འདི་ཚུ་ཡང་ཆ་མཉམ་ར་ཕྱག་ཡིག་ཨ་ནི་སྦེ་བཀོད། ཡབ་བསྟན་པའི་ཉི་མ་ལོག་སྟེ་ར་ཏེ་ཁྱོད་ར་གི་ཏེ་གདུང་འཛིན་སྦེ་བྱོན་ནི་གི་ལུང་བསྟན་འདི་ཏེ་ཨ་ནི་ཏེ་ད་གོས་དཀར་སྒྲོལ་མ་ལུ་འདུག་ཟེར་ཆོས་འབད་མི། ད་ཨ་ནི་ད་མོ་ལུ་ཏེ་ཁྲོ་བོ་སྨེ་བ་བརྩེགས་པའི་གི་བྱབས་ཁྲུས་དང་ཏེ་དབང་འདི་ཚུ་ཏེ་གནང་སྟེ་གིས་སྦེ་ཏེ་སྲུང་འཁོར་འདི་ཚུ་ག་དེ་དྲག་དྲག་མཛད་གནང་ཟེར། ད་ཨ་ནི་སྦེ་ཕར་ལས་ཚུར་ཞུ་ཡིག་ཨ་ནི་སྦེ་ཕུལ་སྦེ་བཏངམ་ད་ལུ་མི་རྐངམ་ངོམ་བཙུགས་ཏེ་ར་ཏེ་ད་ཆོས་མཛད་གོས་དཀར་སྒྲོལ་མ་གི་ཁ་ཐུག་ལུ་ཨ་ནི་སྦེ་འབད་དགོ་མི་འདི་ཚུ་ཏེ་ཞུ་བར་བཏངམ་ད་ལུ་དེ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་ཁོ་རའི་གི་ཡོངས་འཛིན་གྱི་ལུང་བསྟན་ཨིན་པས། རྩ་བའི་བླ་མའི་གི་ལུང་བསྟན་དང་འཁྲིལ་ཏེ་གིས་སྦེ་ཏེ་ད་གོས་དཀར་སྒྲོལ་མ་གསང་ཡུམ་སྦེ་བཞེས། ཏེ་ད་དེ་ནང་ལུ་ཁྲོ་བོ་སྨེ་བ་བརྩེགས་པའི་གི་ཏེ་སྒོ་ལས་བྱབས་ཁྲུས་དང་ཏེ་དབང་འདི་ཚུ་གནང་། ཏེ་སྲུང་འཁོར་འདི་ཚུ་བཏགས་བཅུག་སྦེ་སྦེ་ད་ཨ་ནི་ལས་ཏེ་གསང་ཡུམ་སྦེ་བཞེས་སྦེ་སྦེ་དེ་ལས་ཚུར་ཏེ་ད་མོ་གི་ཏེ་མཚན་ལུ་ཁྲི་ལྕམ་གོས་དཀར་སྒྲོལ་མ་ཟེར་ཞུ་ཡི་ཟེར་མས། མ་ཧེ་མ་གི་འདི་ཡར་ལྕང་སྒང་ཁ་གི་ཏེ་ད་ཆོས་རྗེ་སྨོ། ཧེ་མ་ཨ་ནི་སྲསམོ་འཁྲུངས་མི་འདི་ཁ་ཙ་ཞུ་ཡི་པ་སྨོ། ཏེ་ད་རིས་ཨ་ནི་སྲས་འཇམ་དཔལ་རྡོ་རྗེ་འཁྲུངས་ཟེར་ཏེ་ད་མོ་རའི་གི་གསང་ཡུམ་ཁྲི་ལྕམ་གོས་དཀར་སྒྲོལ་མ་འདི་འཁྲུངས་ཡུལ་ཨ་ནི་ལས་ཨིན་ན་ལོ་རིགས་ཨ་ནི་ལས་ཡོད་ཟེར་ན་རྣམ་ཐར་འདི་ཚུ་ནང་ཁ་གསལ་མིན་ནུག་ལགས། ད་ཨ་ནི་སྦེ་འབད་འབད་ནི་འདི་གིས་ད་ཁྲི་ལྕམ་གོས་ཨ་ནི་གི་སྐབས་དེ་ལས་དེ་ལས་ཏེ་ཧེ་མ་མོ་གི་མིང་གོས་དཀར་སྒྲོལ་མ་ཟེར་མི་ཅིག་ར་མ་པ། ཏེ་ལོག་ཤུལ་ཤུལ་ལས་ཏེ་དཔལ་འབྲུག་པ་རིན་པོ་ཆེ་གིས་ཏེ་གསང་ཡུམ་སྦེ་བཞེས་ཞིནམ་ལས་ཏེ་ད་མཚན་ལུ་ཡང་ཁྲི་ལྕམ་གོས་དཀར་སྒྲོལ་མ་ཟེར་ད་ག་ཡི་དེ་སྦེ་ཞུ་ཡི་ཟེར་མས། ད་ཨ་ནི་ལས་སྦེ་དགོན་ཕྱོགས་ལས་ཀྱི་འབུལ་བ་འདི་ཚུ་ག་ར་ཏེ་བཞེས། ཏེ་ཕར་དགོན་དམ་ཅན་གནས་པའི་གི་ཁྱིམ་ནང་ལུ་ཏེ་ལོག་ཤུལ་ཤུལ་ལས་ཏེ་ཕར་ཐེད་ཀྱི་ཁ་ཐུག་ལུ་ཏེ་ང་བཅས་ར་གདན་ས་འདི་ཚུ་བཅའཝ་ད་དགོ་ནི་ཨིན་ཟེར་དེ་ནང་ལུ་བཅོལ་བཞག་སྦེ་སྦེ་ཏེ་ལོག་སྟེ་ར་ཕར་ལས་ཚུར་ཏེ་ད་དཔལ་འབྲུག་པ་རིན་པོ་ཆེ་ཏེ་ནང་རྟེན་རང་བྱུང་ཁརྶ་པ་ཎི་དང་བཅས་པ་ཏེ་ཆ་མཉམ་ར་ཚུར་ཏེ་གསང་སྔགས་ཟབ་དོན་ཕོ་བྲང་མར་སེམས་རྟོགས་ཁ་རྫོང་བཞེངས་ས་ལུ་མར་ལོག་བྱོན། ད་ཨ་ནི་སྦེ་ཏེ་མར་ལོག་བྱོན་ཞིནམ་ལས་ཏེ་ཨ་ནི་ལས་ཏེ་ལཱ་འགོ་བཙུགས་པའི་སྒང་ལས་ཏེ་ཨ་ནཱ་ལས་ཏེ་བླ་མ་ཁག་ལྔ་ཡི་གི་ཕྱོགས་གཏོགས་འདི་ཚུ་གིས་རྒྱུག་རྒྱུག་ས་ར་སྡོད་དེ་གིས་སྦེ་ཏེ་ལྟ་བུ་ན་བུ་དམག་འཁྲུག་ལངས་ཨིན་མས། དེ་ལས་ཏེ་ག་དེ་སྦེ་ར་ཁོང་གིས་ངོ་ལོག་རྐྱབ་རུང་ཏེ་དཔལ་འབྲུག་པ་རིན་པོ་ཆེ་ལུ་ཏེ་ང་བཅས་གླང་ཕྱི་རྒྱལ་གྱི་སེང་གེ་ཅིག་ལུ་གླགས་མི་ཁེལ་ཟེར་སླབ་དོ་བཟུམ་སྦེ་ཡ་ང་བ་ཚ་ག་ནི་མ་བཀལ་བར་ཁོ་རའི་གི་རྫོང་བཞེངས་ནི་གི་ཕྱག་ལཱ་འདི་ཚུ་ཏེ་འཕྲོ་མཐུད་དེ་ར་ཏེ་རོགས་ནཱ་ང་བཅས་ར་གི་ལྷོ་པའི་གི་དེ་ལས་སྦྱིན་བདག་དད་པ་ཅན་འདི་ཚུ་དང་བོད་བླ་མ་ཏེ་ཁོ་རའི་གི་ཕྱག་ཞུ་འོང་མི་གི་ཆོས་ཞུ་སྡོད་མི་གི་ཏེ་ཁོ་རའི་གི་སློབ་མ་འདི་ཚུ་གིས་ཏེ་ད་ལཱ་འབད་ཏེ་ཉི་མ་ཉི་མ་ཏེ་རྫོང་གི་ལཱ་འབད་ཕྱི་རུ་ཕྱི་རུ་ཏེ་དཔལ་འབྲུག་པ་རིན་པོ་ཆེ་ཁོ་རའི་གི་ཞབས་ས་ལས་ཏེ་ཕྱག་རྒྱ་ཆེན་པོ་དང་ཏེ་ནཱ་རོ་ཆོས་དྲུག་གི་ཏེ་བཀའ་ཆོས་འདི་ཚུ་ཞུ་ཉམས་ལེན་འབད་འབད་ད་ཨ་ནི་སྒང་ལུ་དེ་ལས་ཏེ་ གཞན་འདི་ལུ་ཏེ་ད་ཁོང་གིས་ཏེ་ཨ་ནི་བླ་མ་ལྔ་ཡི་ཕྱོགས་གཏོགས་འདི་ཚུ་གིས་དེ་ལས་ཏེ་རྫོང་ནང་ལཱ་འབད་མི་འདི་ཚུ་ཡང་ཏེ་འབག་དགོ། ཁོང་གིས་ཏེ་ད་ལཱ་འབད་ས་གི་མགར་ས་ནང་ཕར་འཛུལ་ཏེ་གི་སྦེ་ཏེ་ད་མི་ལེ་ཤ་ཅིག་བསད་པའི་གི་ལོ་རྒྱུས་ཡོད་མས་ལགས། དེ་ལས་དཔལ་འབྲུག་པ་རིན་པོ་ཆེ་ཁོ་རའི་གི་སྐུ་གཟུགས་ལུ་ཡང་གནོད་པ་བཀལ་ནི་སྦེ། དེ་ལས་ཏེ་དམག་མི་གི་དཔུང་སྦེ་བཟོ་འཁྱིད། ད་ཨ་ནི་གི་སྐབས་སུ་ལུ་ཏེ་སེམས་རྟོགས་ཁ་ལུ་ཏེ་རྫོང་བཞེངས་མི་སྐབས་ལུ་ངོ་ལོག་རྐྱབ་མི་གི་ཏེ་གཙོ་བོ་དམག་དཔོན་སྦེ་ཏེ་བླ་མ་དཀའ་ཐུབ་པའི་གི་བརྒྱུད་འཛིན་ཝང་གླང་མ་ལུང་པའི་གི་བླམ་དཔལ་ལྡན་ཟེར་མི་འདི་མས་པ། ད་འགོ་བདག་འདི་ཁོ་གིས་སྦེ་ཁ་བཟེད། ཏེ་ཁོ་གིས་སྦེ་ཏེ་དམག་རྐྱབ་པའི་གི་སྐབས་ལུ་དེ་ལས་ཏེ་དེ་ནང་ལུ་ཏེ་ཧ་ལམ་ཅིག་མི་དམར་གསོད་བཏང་བཏང་མི་ལོ་རྒྱུས་མས། དེ་ལས་ཏེ་ང་བཅས་ར་ལཱ་འབད་མི་གི་འོག་ལགཔ་རོགས་ཆོས་ཞུ་མི་སྦྱིན་བདག་འདི་ཚུ་ག་ར་ཏེ་དེ་ལས་ཏེ་ཨ་ནི་སྦེ་ཏེ་དེ་བ་ལས་ཐབས་མེད་པར་ཏེ་ཆ་མཉམ་ར་དམག་རྫོང་གི་ལཱ་འབད་ནི་བཞག། ཏེ་ཁོང་གིས་ཕར་ལས་ཚུར་དམག་གི་སྡེ་ཚན་སྦེ་སྒྲིག་འོང་མི་གུ་ལས་ཏེ་དེ་གི་གདོང་ལེན་འབད་དགོ་པས་པ་ཏེ་སྨོ་ཤིག། དེ་ལས་དམག་རྐྱབ་པ་ལུ་ཐོན་དགོཔ་བྱུང་། ད་ཨ་ནི་གི་སྐབས་ལུ་ཏེ་ཐ་ན་མཇུག་ལུ་དེ་ལས་ཏེ་ཡུདཔ་ཅིག་ལས་ཏེ་བླམ་དཔལ་ལྡན་གྱིས་ཏེ་ད་རྫོང་འདི་མ་པ་ལས་ར་རྐྱབ་བཅུག་ནི་མི་འོང་ཟེར། རྫོང་འདི་དེ་དེ་ར་བཏང་དགོ་ཟེར། ཏེ་ད་དེ་གུ་ཨ་ནི་སྦེ་ཏེ་མེ་སྒྱོགས་ཟེར་བཀལ་ནི་འདུག་པ་སྨོ། ད་ཨ་ནི་སྒྱོགས་ཀྱི་འཕྲུལ་འཁོར་བཙུགས་ཏེ་གི་སྦེ་དེ་ལས་ཏེ་རྫོང་དེ་བཏང་ནི་སྦེ་ཏེ་ཕར་སེམས་རྟོགས་ཁ་གི་གདོང་ཁ་ཨིན་མས་ཏེ་ཨིན་མས། ད་ལས་ཕར་སྤུ་ན་ཁ་ལྟ་འགྱོ་ས་གི་ལམ་གྱི་ཕར་ལས་སྦེ་ད་ཨ་ནི་ལས་སྦེ་ཏེ་འཕྲུལ་འཁོར་སྒྱོགས་ཀྱི་འཕྲུལ་འཁོར་བཙུགས་ཏེ་འབདཝ་ད་ལུ་ཏེ་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་ཁ་ཐུག་ལས་ཕ་དམ་པ་ངག་དབང་འབྲུག་རྒྱལ་ཟེར་མི་ཅིག་ཡོད་དོ་མས། ཁོ་ཡང་མི་མཁས་དྲགས་ཅིག་ཡོད་དོ་མས། ཏེ་ཁོ་གིས་རོགས་ཁོ་གིས་ནཱ་ལས་སྒྱོགས་ཀྱི་འཕྲུལ་འཁོར་བཙུགས། ཁོང་གིས་ཕར་ལས་ཚུར་སྒྱོགས་ཀྱི་འཕྲུལ་འཁོར་རྐྱབ་མ་ཚུགས་ལས་ཏེ་ད་ནཱ་ལས་ཕར་སྒྱོགས་ཀྱི་འཕྲུལ་འཁོར་རྐྱབ་ད་ལུ་ཏེ་ཕར་ཁོང་གི་སྒྱོགས་ཀྱི་འཕྲུལ་འཁོར་ཕོག། ཁོང་གི་སྒྱོགས་ཀྱི་འཕྲུལ་འཁོར་འདི་མེདཔ་བཏང་མ་ཚད་ཏེ་ནཱ་ལས་ཕར་མེ་མདའ་རྐྱབ་དཀྲོག་མདའ་ཨིན་མས། ད་མེ་མདའ་རྐྱབ་སྟེ་གི་སྦེ་བླམ་དཔལ་ལྡན་ཁོ་ར་གུ་ཕོག། ཁོ་ར་ཡང་དེ་ནང་ར་ཏེ་ཁ་ཐུམ་སྦེ་བསད་ད་ནུག་པ། ཏེ་ཁ་ཐུམ་སྦེ་བསད་དཔ་ལས་དེ་ལས་དམག་ཚུ་ག་ར་ཏེ་དེ་ནང་ལས་ཕམ། དེ་ལས་དམག་ག་ར་བྱོག། ད་ཨ་ནི་སྦེ་འགྱོ། དེ་ལས་སྦེ་ཏེ་བླམ་ཁག་ལྔ་ཡི་གི་ནང་ལས་ཏེ་ད་དཀའ་ཐུབ་པའི་གི་ཁ་ཐུག་ལས་ཡོད་ན་མེད་ན་ཏེ་བླམ་དཔལ་ལྡན་ཨིན་མས། ཏེ་བླམ་དཔལ་ལྡན་འདི་ཏེ་དེ་ནང་ལུ་ལཱ་ཚར་སོང་ནུག་སྨོ་ཤིག། ད་ཨ་ནི་སྦེ་འབད་འབད་དེ་ལས་ཏེ་ཁོང་ར་ག་ར་ཏེ་ད་དམག་འདི་ཚུ་ཡང་ཕི་ནང་ལས་ཏེ་ལཱ་མ་ཁེལ་བར་ཏེ་བྱོག་བྱོག་འབད་འབད་ཏེ་ད་རུང་ནཱ་ལས་ཕར་རྫོང་གི་ལཱ་འདི་ཚུ་རིམ་པ་བཞིན་དུ་ར་འཕྲོ་མཐུད་དེ་གི་སྦེ་ཏེ་ད་འབད་དེ་ལེགས་ཤོམ་སྦེ་ར་ཏེ་ད་གྲུབ་སོང་ནུག་པ། ད་ཨ་ནི་གྲུབ་པའི་གི་ཏེ་རབ་གནས་འདི་ཚུ་ཡང་ཏེ་ང་བཅས་ར་ཡང་ན་ཡང་ལྕགས་རི་ལས་ཏེ་ད་ཡོངས་འཛིན་རིན་པོ་ཆེ་མཁས་གྲུབ་ལྷ་དབང་བློ་གྲོས་གདན་འདྲེན་ཞུ། དེ་ལས་དཔལ་འབྲུག་པ་རིན་པོ་ཆེ་ཁོང་ར་ལྷན་རྒྱས་རྣམ་པ་གཉིས་ཀྱིས་སྦེ་ཏེ་སྒྲུབ་ཆེན་སྦེ་ར་བཙུགས་ཏེ་རབ་གནས་འདི་ཚུ་ཡང་རྒྱས་ཤིང་རྒྱས་པ་སྦེ་གནང་ཡི་ཟེར་མས་པ། ད་ཨ་ནི་གི་སྐབས་ལུ་ང་བཅས་ར་ཏེ་ད་དང་ཕུ་གི་མི་འདི་ཚུ་གི་ཁ་གཏམ་ཡང་འདུག། ད་སེམས་རྟོགས་ཁ་རྫོང་བཞེངས་མི་གི་སྐབས་ལུ་བླམ་ཁག་ལྔ་འདི་ཚུ་གིས་ག་དེ་སྦེ་འབད་ཡི་ག། ད་ཨ་ནི་གི་སྐབས་ལུ་ཏེ་ད་རྣམ་ཐར་འདི་ཚུ་ནང་འདི་ཏེ་དེ་སྦེ་ཡོད་པའི་ལོ་རྒྱུས་མེན་མས་ལགས། མི་གི་ཏེ་ཁ་གཏམ་བཟུམ་ཅིག་འབད་བ་ཅིན་ཏེ་ད་གསང་སྔགས་ཟབ་དོན་ཕོ་བྲང་འདི་ཏེ་ད་ཧེ་མ་བཞེངས་མི་གི་སྐབས་ལུ་ཏེ་ག་གིས་མ་ཤེས་པས། ཏེ་ད་ཕྱི་ཁ་ལས་སྦ་དགོ་གི་སྦེ་ཨ་ནི་སྦེ་དགོ་འདི་གིས་ཏེ་དེ་ཁོ་ན་གནམ་མེད་ས་མེད་ཉེན་ཁ་ཡོད་ནི་འདི་གིས་ཏེ་སྦ་དགོ་པའི་གི་སྦ་དགོ་པའི་སྒོ་ནང་ཁོ་ན་ལས་ཏེ་ཨ་ནི་སྦེ་རྫོང་རྐྱབ་རྐྱབ་ཅིག་ད་ཏེ་ཡུདཔ་ཅིག་ཧ་ལམ་མི་ག་གིས་མ་ཤེས་པས་ཐོག་ཚད་ཐོག་ཚད་སྦེ་ཡར་ཐོན་འདི་གིས་སྦེ་ཏེ་ཧ་ལམ་རེ་ཏེ་ཡར་ཐོན་ཏེ་འགྱོ་ཡི་ཟེར་མས་པ། ད་ཨ་ནི་གི་སྐབས་ལུ་ཏེ་ད་མི་གིས་འབད་བ་ཅིན་རྫོང་གི་མིང་ལུ་ཏེ་གསང་ཟབ་ཟེར་ཏེ་གསང་ཟབ་ཆོས་རྫོང་ཟེར་བཏགས་དགོ་མི་འདི་ཏེ་ངོ་མ་འདི་ཨ་ནི་རྫོང་འདི་གསང་འདི་གིས་སྦེ་ཏེ་བཞེངས་བཞེངསམ་འབད་ནི་འདི་གིས་ཨིན་ཟེར་མི་ཅིག་ང་བཅས་ར་ཏེ་ནཱ་ཡོངས་གྲགས་ཀྱི་གཏམ་རྒྱུད་ཨིན་མས་ལགས། ཨ་ནི་འདི་ཚུ། ད་ཨ་ནི་གི་སྐབས་ལུ་ཏེ་ད་བླམ་ཁག་ལྔ་ཡི་ཁ་ཐུག་ལས་ཏེ་དཔལ་འབྲུག་པ་རིན་པོ་ཆེ་ལུ་བྱང་ཤེས་རྐྱབ་ནི་གི་དོན་དག་ལུ་ཏེ་ད་ཨ་ནི་སེམས་རྟོགས་ཁ་གི་རྫོང་འདི་གི་མ་པ་ལས་རྐྱབ་མ་བཅུག་ནི་སྦེ་ཡར་སེམས་རྟོགས་ཁ་རྫོང་གི་ལྟག་ལུ་བྱེ་མའི་གི་རྫོང་ཟེར་མི་ཅིག་བཞེངས་འདི་གིས་སྦེ་ཏེ་ཡར་ལས་མར་དེ་ལས་མཐུ་རྐྱབ། སྔགས་པ་འདི་ཚུ་གིས་ཏེ་མི་ནགཔ་འདི་ཚུ་གིས་མར་ལས་སྦེ་དམག་རྐྱབ་གདོང་ཁ་ལས། ཏེ་ཡར་བྱེ་མའི་རྫོང་བཞེངས་བླམ་ཁག་ལྔ་གིས་ཁོང་ར་བླམ་ཆོསཔ་སྔགས་པ་འདི་ཚུ་ག་ར་ཡར་འཛོམས། ཏེ་ཡར་ལས་མར་མཐུ་ཚར་རེ་རྐྱབ་ད་ལུ་ཏེ་མར་གནམ་མེད་ས་མེད་འདི་ལཱ་མ་ཁེལ་ཏེ་འབད་ས་ཅིག་རུང་རྫོང་གི་སྐོར་ར་རྐྱབ་སྟེ་གི་ཡོད་མི་བག་ལེབ་འདི་ཚུ་ཆ་མཉམ་ར་རླུང་འཚུབ་ཀྱིས་ཏེ་ཨ་ནི་སྦེ་མཐུ་འབག་པའི་གི་ལོ་རྒྱུས། དེ་ལས་ནཱ་ལས་མར་ལས་དཔལ་འབྲུག་པ་རིན་པོ་ཆེ་གིས་མར་ལས་ཡར་མཐུ་གནང་སྟེ་གི་སྦེ་ཏེ་ཡར་ཁོང་གི་བྱེ་མའི་རྫོང་འདི་ཏེ་ཆུ་རུད་ཐོན་ཆུ་རུད་ཀྱིས་འབག་འགྱོ། ཏེ་ཆུ་རུད་ཀྱིས་དེ་བཀོ་ད་པའི་གི་ལོ་རྒྱུས། དེ་ལས་ཤུལ་ལས་ཏེ་བླ་མ་ཁག་ལྔ་གིས་མ་པ་ལས་ར་ཏེ་དམག་གིས་སྦེ་ཏེ་དཔལ་འབྲུག་པ་རིན་པོ་ཆེ་ལུ་ལཱ་མ་ཁེལ་བར་ད་སྔགས་ཀྱི་ང་བཅས་ཀྱིས་ཏེ་དམག་གིས་སྦེ་ཏེ་ཁོང་གི་བྱང་ཆེན་མི་ལང་མས། ད་མཐུ་གིས་སྦེ་དེ་འབད་དགོ་ནི་མས་ཟེར་ཏེ་ཁོང་ར་བླམ་སྔགས་པ་འདི་ཚུ་ཆ་མཉམ་ར་ཏེ་ཁ་བསྡོམས་ཞིནམ་ཏེ་ཕར་ང་བཅས་ར་མར་བར་པའི་ས་གི་ད་སེམས་རྟོགས་ཁ་དང་ཐག་ཉེ་སུ་ཅིག་སྦེ་ཏེ་འབད་དེ་སྨོ། ད་ཨ་ནི་ལུང་མའི་གི་ཕུག་ནང་ལུ་ཡང་འཛུལ་ཏེ་མཐུ་དང་སྔགས་སྒྲུབ། ཏེ་ཚུར་མཐུ་རྐྱབ་ནི་སྦེ་འབད་ད་རེས་ནངས་པ་སྔགས་པའི་གི་ཕུག་ཟེར་ཏེ་མར་ད་རེས་ང་བཅས་ར་ཐིམ་ཕུག་RTC ཟེར་སྨོ། ཏེ་རོ་ཡལ་ཐིམ་ཕུག་ཀོ་ལེཇ་ཟེར་ང་བཅས་ཀྱི་མི་དབང་ཏེ་རྒྱལ་ཡུམ་ཨ་ཞེ་སྐལ་བཟང་ཆོས་སྒྲོན་གྱི་སྐལ་བཟང་དབང་མོ་གི་ཏེ་ད་ཨ་ནི་ཡོད་ས་འདི་སྨོ། ད་ཧེ་མ་འབད་བ་ཅིན་ཨ་ནཱ་ལུ་གནམ་མེད་ས་མེད་ཀྱི་ས་འཚུབ་དྲགས་ཨིན་ཟེར་མས་པ་ཏེ། ཏེ་ད་ནཱ་ལས་གྱང་ཁོག་འདི་ཚུ་ཡང་ལེ་ཤ་ཡོད་དོ་མས། ཏེ་སྔགསཔ་འདི་ཚུ་ཆ་མཉམ་ར་ཨ་ནཱ་འཛུལ་གསང་སྟེ་གི་སྦེ་ཏེ་སྔགས་འདི་ཚུ་སྒྲུབ། དེ་ལས་མཐུ་འདི་ཚུ་རྐྱབ་ནི་གི་འཆར་གཞི་བཀྲམ། ཏེ་ཨ་ནི་འདི་ཏེ་ད་ལོག་ཤུལ་ཤུལ་ལས་དེ་ནང་ལུ་ཏེ་ཧེ་མ་འབད་བ་ཅིན་མི་མིན་ནུག་པ། ཏེ་གནམ་མེད་ས་མེད་ཀྱི་ས་ཆ་རྩུབ་དྲགས་ཨིན་ཟེར། སྔགས་པ་འདི་ཚུ་གིས་མཐུ་སྒྲུབ་སྒྲུབ་སྦེ་ཆོས་སྐྱོང་འདི་ཚུ་ཏེ་གནམ་མེད་ས་མེད་ཀྱི་ཏེ་ཆོས་སྐྱོང་གི་ཏེ་འཇིགས་པ་འདི་ཚུ་ཨ་ནི་སྦེ་ཡོད་པའི་ལོ་རྒྱུས་མས་པ། ད་ཨ་ནི་སྦེ་ཨིན་མས་ལགས། ཏེ་མ་སྔགས་པའི་ཕུག་ཟེར་མི་འདི་ཨིན་མས། ཏེ་ད་རེས་ནངས་པ་རུང་ད་སྔགས་པའི་ཕུག་ཟེར་མེན་མས། ད་ཡུདཔ་ཅིག་ལས་ཏེ་ད་ག་དེ་སྦེ་འབད་ན་མ་ཤེས། སྔགས་པའི་ཕུག་ཟེར་མི་འདི་ཚུ་མིང་ངང་པའི་ཕུག་ཟེར་འགྱོ་སྟེ་ད་ཨ་ནི་སྦེ་འགྱོཝ་མས་ཟེར་ཞུ་ནི། ད་ཨ་ནི་སྦེ་འབད་འབད་ད་ལོ་རྒྱུས་འདི་ཚུ་ཨ་ནི་སྦེ་ཨིན་མས་ལགས། སྔགས་པའི་ཕུག་ཟེར་འོང་དགོ་མི་འདི། ད་ཨ་ནི་གི་སྐབས་ལུ་ཧེ་མ་ད་ང་བཅས་ར་སེམས་རྟོགས་ཁ་ཟེར་མི་ནང་ལུ་ད་མིང་མ་འདྲཝ་ལེ་ཤ་ཅིག་ར་ཏེ་ཧེ་མ་བླ་མ་སྤང་དཀར་ཤོང་མི་གི་གཞིས་ཁྱིམ་སྦེ་ཏེ་སྡོད་པའི་གི་སྐབས་ལུ་འབད་བ་ཅིན་སེམས་དཔའ་རྟོགས་ཁ་ཟེར་སླབ་ཨིན་ཟེར། དེ་སྦེ་ཨིན་ཏེ་འབད་ས་ཅིག་རུང་ལོག་ཤུལ་ཤུལ་ལས་ང་བཅས་ར་དཔལ་འབྲུག་པ་རིན་པོ་ཆེ་གི་རྣམ་ཐར་འདི་ཚུ་ནང་འབད་བ་ཅིན་སྲིན་མོ་རྡོ་ཁ་ཟེར་སྲིན་མོ་རྡོ་ཁ་ཟེར་ཏེ་དེ་སྦེ་འདུག་ཟེར། དེ་ལས་ལོག་ཤུལ་ཤུལ་ལས་ཏེ་ང་བཅས་ར་འབྲུག་དཀར་པོའི་ནང་ལུ་འབད་བ་ཅིན་ཏེ་ཨ་ནི་གི་སྲིན་མོ་རྡོ་ཁ་ཟེར་སླབ་དགོ་མི་འདི་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ཨ་ནཱ་ལུ་སྲིནམོ་ཅིག་བཏུལ་ཏེ་གི་སྦེ་སྲིནམོ་འདི་གི་ཏེ་བཏུལ་བཏུལ་གྱི་ཏེ་མགུ་ཏོ་གུ་ལུ་ཏེ་རྫོང་འདི་རྐྱབ་རྐྱབ་འབད་ནི་འདི་གིས་སྲིན་མོ་རྡོ་ཁ་ཟེར་སླབ་ཨིན་ཟེར། ད་ཨ་ནི་འདི་ཚུ་ལེ་ཤ་འདུག་ལགས། ཏེ་ད་རེས་ནངས་པ་འབད་བ་ཅིན་ཏེ་སེམས་རྟོགས་ཁ་ཟེར་སླབ་ཨིན་སྨོ། སེམས་རྟོགས་ཁ་རྫོང་ཟེར། ཏེ་ད་ངོ་མ་འདི་ཁོ་རའི་གི་མིང་ངོ་མ་འདི་གསང་སྔགས་ཟབ་དོན་ཕོ་བྲང་ཟེར། ད་ཨ་ནི་སྦེ་ཨིན་མས། ད་ཨ་ནི་སྦེ་ཏེ་མིང་འདི་ཚུ་ཡང་ཏེ་འགྱུར་བཅོས་འགྱུར་འགྱུར་ད་ཨ་ནི་སྦེ་འགྱོ། ཏེ་ལོག་ཤུལ་ཤུལ་ལས་ཏེ་ང་བཅས་ར་ད་སྤྱི་ལོ་1961ལས་ད་ཨ་ནཱ་ལུ་ཏེ་རུང་མི་དབང་ཞིང་གཤེགས་དམ་པ་ཏེ་ང་བཅས་ར་གི་འབྲུག་རྒྱལ་གསུམ་པ་འཇིགས་མེད་རྡོ་རྗེ་དབང་ཕྱུག་གིས་ཏེ་སྐྱབས་རྗེ་དིལ་མགོ་མཁྱེན་བརྩེ་རིན་པོ་ཆེ་གདན་འདྲེན་ཞུ། ཏེ་དེ་ནང་ལུ་བླམ་མཁས་པ་ལེ་ཤ་ཅིག་ར་སྨོ། བླམ་རྒྱལ་བ་ཉི་མ་ལོ། མཁན་པོ་བརྩོན་འགྲུས་ལོ། དེ་བཟུམ་སྦེ་ང་བཅས་ར་ཏེ་བླམ་ནོར་བུ་དབང་ཕྱུག་ཏེ་དགེ་བཤེས་གཉེན་ཆེན་པོ་ནོར་བུ་དབང་ཕྱུག་འདི་ཚུ་ཏེ་མ་གི་དབུ་འཛིན་སྦེ་མཛད། ཏེ་མི་ནང་ལས་ཏེ་ད་མཁས་པ་ལེ་ཤ་ཅིག་ཐོན་ཏེ་གི་སྦེ་ཨ་ནི་གི་སྐབས་ལུ་ཏེ་ང་བཅས་ར་དགེ་སློང་ནང་ལས་མི་25། དེ་ལས་དམག་མི་ནང་ལས་མི་25། མི་ནག་པའི་ནང་ལས་མི་25ཨིན་ན་ཅིག་ཏེ་ཨ་ནི་སྦེ་ཏེ་མ་སློབ་གྲྭ་དང་པ་འདི་ཨ་ནི་སྦེ་བཙུགས་བཙུགསཔ་མས། ཏེ་ད་རེས་ནངས་པ་ད་མ་སེམས་རྟོགས་ཁ་གི་ཏེ་མ་གི་ཏེ་ད་རིག་གཞུང་སློབ་གྲྭ་འདི་ཏེ་སྤོ་སྟེ་གི་ཏེ་ད་རེས་ནངས་པ་ཕར་ཀྲོང་གསར་སྟག་རྩེ་ལུ་ཡོད་སྨོ་ཤིག། ཏེ་སྟག་རྩེ་ལུ་ཡོད་དེ་འབད་ས་ཅིག་རུང་མ་གི་རྒྱུན་འདི་མ་ཉམས་པར་ད་ལྟོ་མ་རྫོང་ནང་ལུ་ཏེ་ང་བཅས་ར་གྲྭ་ཚང་གི་ཁ་ཐུག་ལས་བཤད་གྲྭ་འབྲིང་རིམ་སློབ་གྲྭ་འབྲིང་རིམ་བཤད་གྲྭ་བཙུགས་ཏེ་ཡོད། ཡར་དེ་གི་ལྟག་ལུ་ཧེ་མ་ཏེ་ད་འཇམ་དཔལ་གླིང་ཟེར་མི་ནང་ལུ་ཏེ་ནཱ་ཡོད་སྤྱི་ལོ་2014ལས་འགོ་བཙུགས་ཏེ་གི་སྦེ་ཏེ་སྐྱབས་རྗེ་རིན་པོ་ཆེ་སྤྲུལ་སྐུ་འཇིགས་མེད་ཆོས་གྲགས་ཀྱིས་སྦེ་ཏེ་ད་ཨ་ནི་སྦེ་ཏེ་ཐུགས་དགོངས་བཞེས་ཏེ་གི་སྦེ་ད་རེས་ནངས་པ་ང་བཅས་ར་ཏེ་ད་ཡར་ལྟག་ཁ་ཐུག་ལུ་ཏེ་སེམས་དོན་རིག་པའི་དཔེ་ཁང་ཟེར་ད་ཨ་ནི་སྦེ་བཙུགས། ཏེ་དེ་ནང་ལུ་མཁན་པོ་ཏེ་མགར་ས་ལུ་ལས་མཁན་པོ་མཁའ་འགྲོ་ཧེ་མ་ཡར་རྟ་མགོ་གི་དབུ་འཛིན་གྲུབ། ཏེ་ཁོང་མར་བཞུགས། ཏེ་ད་ད་རེས་ནངས་པ་ཡུདཔ་ཅིག་ཧ་ལམ་སློབ་རིམ་ད་ཚར་གཉིས་འདི་ཚང་ཅི་ལགས། ད་ཚར་གསུམ་ཚང་ནི་གི་གདོང་ཁ་གུ་ལུ་མར་ད་ཨ་ནི་སྦེ་ལྷོད་དེ་ཡོད་ཟེར། ཏེ་དེ་སྦེ་ཞུ་ནི། ཚར་གཉིས་མེན་མས། ཚར་གཅིག་ཚང་ཚརཝ་མས། ཚར་གཉིས་པ་འདི་ད་དུས་ཅི་ལས་ན་ཧིང་དེ་ཅིག་ལས་ཚང་མི་ཚུ་ཅིག་ཡོད། ཏེ་ག་ལས་གུ་རུ་ཚར་གཉིས་པ་ཡང་ཚང་སྦེ་སྦེ་ཏེ་ཚར་གསུམ་པ་འགོ་བཙུགས་ཏེ་གི་སྦེ་འགྱོ་དོ། ད་དེ་ནང་ལུ་ཏེ་ང་བཅས་ར་སློབ་ཕྲུག་ནང་ལས་ཏེ་རུང་མི་ནག་པའི་གི་ཁ་ཐུག་ལས་ཏེ་སློབ་གྲྭ་ཨ་ལུ་ཀི་ལཱསི་12བཏང་ཚར་མི་འདི་ཚུ་ཏེ་ག་ཡ་ར་མར་བཙུགས། ཏེ་ང་བཅས་ར་གི་ནང་པའི་གི་ཤེས་ཡོན་གཞུང་རིག་གནས་འདི་ཚུ་ཏེ་མ་བཏུབ་བཏུབ་སྦེ་ཏེ་ཨ་ནི་སྦེ་ཧེ་མ་ང་བཅས་ར་དཔལ་འབྲུག་པ་རིན་པོ་ཆེ་གིས་ཏེ་ཐུགས་སྨོན་གནང་བཞག་པའི་ཤུལ་ཨིན་མས། བཤད་གྲྭ་འབད་ས་ཅིག་རུང་བཤད་གྲྭ་བཙུགས་ཏེ་གི་ལོ་མང་རབས་ཅིག་ཡར་སོ་ཡི། ཏེ་མི་ནང་ལུ་བཤད་གྲྭ་འདི་ཚུ་ཡང་ཏེ་ད་ང་བཅས་ར་ཞལ་གྲངས་100ལྷགཔ་སྦེ་ཏེ་ལྟ་བུ་ན་བུ་མ་གི་འབུམ་སྡེ་འདི་ཚུ་ཡང་དཔལ་འབྲུག་པ་རིན་པོ་ཆེ་ཁོ་ར་ཧེ་མ་ལས་བཙུགས་མི་གི་འབུམ་སྡེ་འདི་ཚུ་མ་ཉམས་པར་ཏེ་གང་ལ་གང་འཚམ་ཏེ་མ་ཉམས་པར་ར་ཏེ་དེ་སྦེ་ཏེ་རུང་དེ་སྦེ་ར་བཟུང་སྟེ་ཡོད་ལགས། ང་བཅས་རྒྱལ་ཁབ་ཀྱི་སྐུ་རིམ་ཏེ་ལྷག་པར་དུ་ང་བཅས་ར་ཏེ་མི་དབང་འབྲུག་རྒྱལ་ལྔ་པ་གིས་ཏེ་མི་ནང་ལུ་ཐུགས་བརྩེ་གཟིགས་ཏེ་གི་སྦེ་ག་ཅི་གི་ཐད་ལས་འབད་ས་ཅིག་རུང་ཏེ་ང་བཅས་ར་སེམས་རྟོགས་ཁ་གི་རྫོང་འདི་ཏེ་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གི་སྐབས་ལས་ར་ཆོས་སྲིད་ཀྱི་ལྟེ་བ་སྦེ་ཏེ་དང་པ་མར་ལུ་འགོ་བཙུགས་བཙུགསཔ་ཨིན་མས་ཟེར། ཧེ་མ་མི་དབང་འབྲུག་རྒྱལ་བཞི་པ་གིས་གནམ་མེད་ས་མེད་ཏེ་ཐུགས་བརྩེ་མར་གྱི་རྫོང་འདི་ཏེ་གནམ་མེད་ས་མེད་བྱིན་ཆེན་ཅིག་སྦེ་ཏེ་ཉམས་བཅོས་འདི་ཚུ་ཡང་ལོག་ཅི་ར་གནང་། ཏེ་ད་ལྷག་པར་དུ་ད་རེས་ཏེ་མི་དབང་འབྲུག་རྒྱལ་ལྔ་པ་གི་སྐབས་ལས་ཏེ་གཞན་དང་མ་འདྲ་གི་ཐུགས་བརྩེ་གཞུང་གི་ཕྱག་ལཱ་ག་གལ་ཆེ་ཏོག་ཏོ་ཏེ་འགོ་བཙུགས་ནི་དང་ཨ་ནི་བཟུམ་ཡོད་རུང་ཡང་མར་ཏེ་ད་ང་བཅས་ར་སེམས་རྟོགས་ཁ་གི་ཏེ་ཀུན་དགའ་ར་བ་ཆེན་མོ་ནང་ལས་སྦེ་ཐུགས་སྨོན་འདི་ཚུ་གནང་མ་བཏུབ་བཏུབ་སྦེ་ཏེ་རྒྱལ་ཁབ་ལུ་དེ་སྦེ་མཛད་དང་མཛད་བཞིན་པ་ཡོད་ཟེར་ཞུ་ནི། ད་མར་སེམས་རྟོགས་ཁ་ཏེ་རྫོང་བཞེངས་མི་གི་ཏེ་གནས་སྟངས་འདི་ཨ་ནི་སྦེ་བྱུང་བྱུངམ་ཨིན་པས་ལགས། ད་ང་བཅས་ར་རྫོང་ཆོས་སྲིད་ཀྱི་ལྟེ་བ་སྦེ་ཏེ་རྫོང་ངོ་མ་འདི་ཏེ་ད་དང་པ་འདི་ཏེ་སེམས་རྟོགས་ཁ་གི་རྫོང་འདི་ཨིན་མས་སྨོ་ཤིག་ལགས། ཏེ་སེམས་རྟོགས་ཁ་གི་རྫོང་འདི་ཏེ་ལྕགས་རི་གི་འདི་རུང་ཧེ་མ་ཡར་གྲྭ་ཚང་གི་སྡེ་སྦེ་བཙུགས་བཙུགསཔ་ཨིན་མས་པ། གྲྭ་ཚང་གི་སྡེ་དང་སྒྲུབ་སྡེ་སྦེ་བཙུགས་བཙུགསཔ་ཨིན་པས། ཆོས་སྲིད་ཀྱི་ལྟེ་བ་གི་དེ་སྦེ་མེན་མས་པ། ད་ཆོས་སྲིད་ཀྱི་ཕྱག་ལཱ་གནང་ས་གི་ལྟེ་བ་གི་རྫོང་དང་པ་འདི་ཏེ་ང་བཅས་ར་མར་ད་གསང་སྔགས་ཟབ་དོན་ཕོ་བྲང་ འདི་ཏེ་སེམས་རྟོགས་ཁ་གི་རྫོང་འདི་སྦེ་བརྩི་དགོ་ཟེར། ཨ་ནི་འདི་ཚུ་ཏེ་ང་བཅས་ར་འབྲུག་པའི་མི་གིས་མཁྱེན་དགོ། ཏེ་ང་བཅས་ར་ལོ་རྒྱུས་དང་ཏེ་ད་དེ་ཚུ་དང་འབྲེལ་བའི་གི་སྒོ་ལས་འབདཝ་ད་ལུ་དེ་ཚུ་ཏེ་ཤེས་དགོཔ་ཏེ་ཁག་ཆེ་ཟེར་ཞུ་ནི་སྦེ་ཨིན་ལགས་སྨོ་ཤིག།